གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། དེ་བཞིན་སློབ་མར་གྱུར་པའི་གང་ཟག་དག། དེ་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་བྱོན་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་ལ། ད་ལེའུ་10་ཡོད་པའི་གི་གྲས་ལས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ལེའུ་དང་པོ་དང་གཉིས་པ་དེ་གོང་དུ་ཞུ་ཚར་ཡི་ཟེར་ཞུ་ནི། ད་ད་རིས་ལས་འབདཝ་ད་ལུ་ད་ལེའུ་གསུམ་པ་བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་ཟེར་མི་གི་སྐོར་དེ་མར་སྟོན་ནི་ཟེར་ཞུ་དོ། ད་ལེའུ་གཉིས་པ་དང་གསུམ་པ་གི་བར་ན་ལུ་འབྲེལ་བ་བཟོ་བའི་སྐབས་སུ་ད་ཡར་ལུ་ལེའུ་དང་པོ་གི་སྐབས་སུ་བྱང་ཆུབ་ཀྱི་སེམས་རིན་པོ་ཆེ་དེ་ལུ་ཕན་ཡོན་གནམ་མེད་ས་མེད་ཅིག་ཡོད་ཟེར་བསྟན། ད་ཨ་ནི་ཕན་ཡོན་གནམ་མེད་ས་མེད་ཡོད་པའི་གི་བྱང་ཆུབ་ཀྱི་སེམས་རིན་པོ་ཆེ་དེ་ང་བཅས་ར་གི་རྒྱུད་ལུ་བླང་དགོ་པ་ཅིན་ག་དེ་སྦེ་བླང་ནི་ཨིན་ན་ཟེརཝ་ད་ལུ་ལེའུ་གཉིས་པའི་གི་སྐབས་སུ་སྦྱོར་དངོས་རྗེས་གསུམ་གྱི་ཐོག་ལས་བླང་དགོ་ཟེར། དེ་ལས་དང་པོ་སྦྱོར་བ་བཤད་པའི་སྐབས་སུ་ཡང་རང་གི་རྒྱུད་དག་པར་བྱ་བ་དང་གཞན་དོན་ལུ་བློ་སྦྱོང་བ་ཟེར་དོན་ཚན་རྣམ་པ་གཉིས་ལགས། དེ་ལས་རང་གི་རྒྱུད་དག་པར་བྱ་བ་འདི་ལུ་ཡང་མཆོད་པ་ཕུལ་བ་ཕྱག་འཚལ་བ་སྐྱབས་སུ་འགྲོ་བ་སྡིག་པ་བཤགས་པ་རྗེས་སུ་ཡི་རང་བ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ་མྱ་ངན་ལས་མི་འདའ་བར་གསོལ་བ་གདབ་པ། དེ་དགེ་བ་བསྔོ་བ་བཅས་བསྡོམས་པའི་གི་དོན་ཚན་རྣམ་པ་བརྒྱད་ཡོད་ས་ལས་ལེའུ་གཉིས་པ་གི་ནང་འཁོད་ནང་ལུ་ད་བཞི་དེ་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། མཆོད་པ་ཕུལ་བ་ཕྱག་འཚལ་བ་སྐྱབས་སུ་འགྲོ་བ་སྡིག་པ་བཤགས་པ། ཨ་ནི་ཡན་ལག་བརྒྱད་ཡོད་ས་ལས་ཏེ་ཡན་ལག་བཞི་དེ་གོང་དུ་ཞུ་ཚར་ཡི་ལགས། ད་ཨ་ནི་ད་ཡན་ལག་བཞི་གི་ཐ་མ་ཅིག་ཡོདཔ་སྨོ་ལགས། ཡན་ལག་བརྒྱད་འབདཝ་ད་ལུ་ཡན་ལག་བཞི་དེ་ད་ཨ་ནི་ལེའུ་གསུམ་པ་ལས་མར་འགོ་བཙུགས་ཏེ་གི་ཞུ་ནི་ཨིན་པས་ཟེར་ཞུ་དོ། ད་ཨ་ནི་ལས་མར་གསུངམ་མས་ལགས། ད་ཡན་ལག་ལྔ་པ་དེ་ག་ཅི་སྨོ། རྗེས་སུ་ཡི་རང་གི་ཡན་ལག་དེ་ཨིན་ཟེར་ཞུ་ནི་ལགས། ད་དང་པོ་རྗེས་སུ་ཡི་རང་ཟེར་མི་གི་དོན་དག་དེ་ག་ཅི་སླབ་སྨོ་ཟེརཝ་ད་ལུ། མི་གཞན་གྱིས་འབད་མི་གི་ལཱ་དེ་ལུ་ཏེ་རང་གིས་དགའ་བ་སྒོམ་མི་དེ་ལུ་རྗེས་སུ་ཡི་རང་ཟེར་སླབ་ཨིན་ལགས། ད་ལས་རྗེས་སུ་ཡི་རང་འབདཝ་ད་ལུ་ཡང་ཏེ་མི་གཞན་གྱིས་སྡིག་པ་འབད་མི་གི་ལཱ་དེ་ལུ་དགའ་བ་སྒོམ་པ་དང་མི་གཞན་གྱིས་དགེ་བ་འབདཝ་ད་ལུ་དགའ་བ་སྒོམ་པ་ཟེར་སྒོམ་ཐངས་གཉིས་ཡོད་ཟེར་ཞུ་ནི་ལགས། དགེ་བའི་གི་ཕྱོགས་ལུ་རྗེས་སུ་ཡི་རང་འབད་མི་གཅིག། མི་དགེ་བའི་གི་ཕྱོགས་ལུ་ཏེ་རྗེས་སུ་ཡི་རང་འབད་མི་གཅིག། བསྡོམས་ད་ལུ་རྗེས་སུ་ཡི་རང་འབད་ཐངས་གཉིས་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་གཉིས་ཡོད་ས་ལས་ད་ད་ལྟ་གི་སྐབས་སུ་བབ་པ་དེ་དགེ་བའི་གི་ཕྱོགས་ལུ་ཏེ་རྗེས་སུ་ཡི་རང་འབད་ནི་གི་སྐོར་དེ་མར་སྟོནམ་མས། ད་མི་དགེ་བའི་གི་ཕྱོགས་ལུ་ཏེ་རྗེས་སུ་ཡི་རང་མ་འབད་བ་ཅིན་དྲག་འོང་ལགས། ད་མི་དགེ་བའི་ཕྱོགས་ལུ་རྗེས་སུ་ཡི་རང་འབད་བ་ཅིན་ཏེ་རང་མི་དགེ་བ་མ་བསགས་ས་རོགས་ཀྱིས་བསགས་མི་དེ་རང་གིས་བགོ་བཤའ་རྐྱབ་སྦེ་ཏེ་ད་མི་དགེ་བ་བསགས་པའི་ཁུངས་ག་ནི་ཡང་མེད་ལགས། ད་དགེ་བ་ལུ་རྗེས་སུ་ཡི་རང་འབད་བ་ཅིན་འབདན་ཏེ་རང་གིས་དངོས་སུ་སྦེ་དགེ་བ་སྒྲུབ་མ་ཚུགས་ཏེ་འབད་ས་ཅི་རུང་གཞན་གྱིས་དགེ་བ་སྒྲུབ་པ་དེ་རང་གིས་རྗེས་སུ་ཡི་རང་འབད་བཞག་པ་ཅིན་ཏེ་རང་ལུ་ཡང་ཏེ་དགེ་བ་དེ་བགོ་བཤའ་རྐྱབ་སྦེ་ཐོབ་ནི་གི་ཁེ་ཕན་ཅིག་ཡོད་ལགས། དེ་འབདཝ་ལུ་བརྟེན་ཏེ་གཞན་དགེ་བ་སྒྲུབ་པའི་སྐབས་སུ་ཏེ་རང་དགའ་བ་སྒོམ་པ་ཅིན་ལེགས་ཤོམ་ཡོད་ཟེར་ཞུ་ནི་ལགས། ད་ཨ་ནི་ད་རྗེས་སུ་ཡི་རང་དེ་སྟོནམ་མས། ད་ཨ་ནི་རྗེས་སུ་ཡི་རང་སྟོན་པའི་སྐབས་སུ་ལུ་ཡང་དང་པོ་ད་འཇིག་རྟེན་པ་གི་དགེ་བ་སྒྲུབ་པ་དང་དགེ་བ་དེ་གི་འབྲས་བུ་ཐོབ་པ་ཨ་ནི་ལུ་རྗེས་སུ་ཡི་རང་གི་སྐོར་ཅིག་སྟོནམ་མས། དེ་ལས་ཐེག་པ་ཆུང་བ་དང་ད་ཉན་ཐོས་དང་དགྲ་བཅོམ་པ་དེ་ཚུ་གི་ག་ཅི་ལོ་ཉན་རང་དགྲ་བཅོམ་པ་དེ་ཚུ་གི་དགེ་བ་སྒྲུབ་ཐངས་དང་དེ་ལས་བརྟེན་ཏེ་གི་འབྲས་བུ་ཐོབ་མི་དེ་ལུ་རྗེས་སུ་ཡི་རང་དང་དེ་ལས་ཐེག་པ་ཆེན་པོ་གི་འབྲས་བུ་དང་དེ་ལས་ཐེག་པ་ཆེན་པོ་གི་འབྲས་བུ་ཐོབ་པའི་གི་རྒྱུ་ཨ་ནི་དེ་ཚུ་ལུ་རྗེས་སུ་ཡི་རང་གི་སྐོར་དོན་ཚན་རྣམ་པ་གསུམ་གྱི་ཐོག་ལས་སྦེ་ཏེ་མར་སྟོན་དོ་མས་ཟེར་ཞུ་ནི་ལགས། ད་དང་པོ་དེ་ད་ང་བཅས་འཇིག་རྟེན་པ་ཆ་ཁྱབ་ཀྱིས་དགེ་བ་སྒྲུབ། དགེ་བ་དེ་ལས་བརྟེན་ཏེ་གི་སྦེ་འབྲས་བུ་ཐོབ། ཨ་ནི་དེ་ཚུ་ལུ་ཏེ་རྗེས་སུ་ཡི་རང་གི་སྐོར་དེ་མར་སྟོནམ་མས། ད་དང་པོ་ད་ཨ་ནཱ་མར་སེམས་ཅན་ཀུན་གྱི་ངན་སོང་གི། སྡུག་བསྔལ་ངལ་སོའི་དགེ་བ་དང་། སྡུག་བསྔལ་ཅན་དག་བདེར་གནས་ལ། དགའ་བས་རྗེས་སུ་ཡི་རང་ངོ་། ཟེར་གསུངསམ་མས་པ་སྨོ་ལགས། ད་ཨ་ནཱ་ག་ཅི་གསུངསམ་མས། སེམས་ཅན་ཀུན་གྱི་ངན་སོང་གི་སྡུག་བསྔལ་ཟེརཝ་ད་ལུ་ད་སེམས་ཅན་ཡོད་ཚད་མེད་ཚད་ཅིག་གི་ ངན་སོང་གསུམ་གྱི་སྡུག་བསྔལ་བརྗོད་པ་སྨོ་ལགས། དམྱལ་བ་ཡི་དྭགས་དུད་འགྲོ། ད་ཨ་ནི་ག་ཅི་སྨོ་ཚ་བའི་སྡུག་བསྔལ་གྲང་བའི་སྡུག་བསྔལ་སྐོམ་པའི་གི་སྡུག་བསྔལ་བཀྲེས་པའི་གི་སྡུག་བསྔལ་ལེ་ཤ་ཅིག་ཡོདཔ་སྨོ། ཨ་ནི་གི་སྡུག་བསྔལ་མྱོང་མ་དགོ་པར་ཏེ་ད་ངལ་གསོ་ཟེར་བ་ཅིན་ཨ་ནི་མྱོང་མ་དགོ་པར་ཏེ་སྡོད་ནི་གི་རྒྱུ་དེ་ག་ཅི་སྨོ། དགེ་བ་དེ་སྒྲུབ་དགོ་ལགས། ཨ་ནི་ངན་སོང་གསུམ་གྱི་ནང་ན་ལུ་ལྷུང་མ་བཅུག་ནི་གི་དོན་ལུ་རྒྱུ་ག་ཅི་བསག་དགོ་སྨོ། ང་བཅས་ཀྱིས་དགེ་བ་དེ་བསག་དགོ་པས་ལགས། ཚོགས་བསགས་སྒྲིབ་སྦྱང་དེ་འབད་དགོ་པས་སྨོ་ལགས། བསོད་ནམས་ཆ་མཐུན་གྱི་དགེ་བ་ཟེརཝ་མས་ཨ་ནི། བསོད་ནམས་ཆ་མཐུན་གྱི་དགེ་བ་དེ་སྒྲུབ་དགོ་པས་སྨོ་ལགས། ཨ་ནི་སྡུག་བསྔལ་ངལ་གསོའི་དགེ་བ་དང་ཨ་ནི་སྦེ་ད་སེམས་ཅན་དེ་ཚུ་ངན་སོང་གསུམ་གྱི་སྡུག་བསྔལ་མྱོང་མ་བཅུག་ནི་གི་དོན་ལུ་ཚོགས་བསགས་སྒྲིབ་པ་སྦྱང་བའི་གི་ད་དགེ་བ་དེ་ལུ་ཡང་ད་ག་གིས་བསགས་ཏེ་འབད་སོ་ཅི་རུང་དེ་ལུ་ཡང་རྗེས་སུ་ཡི་རང་འབད་ནི་ཨིན་གསུངསམ་མས། སྡུག་བསྔལ་ཅན་དག་བདེར་གནས་ལ། དགའ་བས་རྗེས་སུ་ཡི་རང་ངོ་ཟེར་ག་ལས། ད་ཨ་ནི་ངན་སོང་གསུམ་གྱི་སྡུག་བསྔལ་ཅན་ཟེར་ན་ད་འཁོར་བ་ཁམས་གསུམ་འཁོར་བ་ནང་ལུ་ཡོད་པའི་གི་སྡུག་བསྔལ་ཅན། སྡུག་བསྔལ་ཅན་ག་སྨོ་སྡུག་བསྔལ་དང་ལྡན་པའི་གི་སེམས་ཅན་དེ་ཚུ་ད་ངན་སོང་གསུམ་དུ་ལུ་ལྷུང་དུ་མ་བཅུག་སྨོ་ཤིག་ལགས། ཚོགས་བསགས་སྒྲིབ་པ་སྦྱང་འབད་བ་ལུ་བརྟེན་ཏེ་ད་ངན་སོང་གསུམ་དམྱལ་བ་ཡི་དྭགས་དུད་འགྲོ་གི་ནང་ན་ལུ་མ་སྐྱེ། ཨ་ནི་དགེ་བ་བསགས་པ་ལས་བརྟེན་ཏེ་གི་སྦེ་དེ་ལས་མངོན་མཐོ་ལྷ་དང་མི་ཡི་གོ་འཕང་དེའི་འབྲས་བུ་ག་ཅི་སྨོ་མངོན་མཐོ་ལྷ་དང་མི་ཡི་གོ་འཕང་ཐོབ། དེ་ལས་དུམ་གྲ་ཅིག་ཏེ་དགའ་ཏོག་ཏོ་སྐྱིད་ཏོང་ཏོ་ཡོདཔ་སྨོ་ལགས་ང་བཅས། ངན་སོང་གསུམ་དང་ཕྱད་པ་ཅིན་ང་བཅས་མཐོ་རིས་ལྷ་དང་མིའི་གོ་འཕང་འདི་དུམ་གྲ་ཅིག་དགའ་ཏོག་ཏོ་སྐྱིད་ཏོག་ཏོ་ཡོདཔ་དེ་སྨོ་ཤིག་ལགས། ཨ་ནི་ངན་སོང་གསུམ་གྱི་སྡུག་བསྔལ་མྱོང་དུ་མ་བཅུག་པའི་གི་དགེ་བ་བསགས། དགེ་བ་འདི་ལས་བརྟེན་ཏེ་གི་སྦེ་འབྲས་བུ་མཐོ་རིས་ལྷ་དང་མིའི་གི་གོ་འཕང་ཐོབ་མི་དེ་ཚུ་ལུ་ཡང་དགའ་བས་རྗེས་སུ་ཡི་རང་ངོ་ཟེར། སྡུག་བསྔལ་ཅན་དག་བདེར་གནས་ལ། དགའ་བས་རྗེས་སུ་ཡི་རང་། ཨ་ནི་དེ་ལུ་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་ཟེརཝ་མས། རྗེས་སུ་ཡི་རང་འབད་དགོ་ཟེརཝ་མས་ད། མདོར་ན་ག་ཅི་སླབ་སྨོ། ངན་སོང་གསུམ་དུ་ལྷུང་དུ་མ་བཅུག་པའི་གི་དགེ་བ་སྒྲུབ་མི་དེ་ཚུ་ལུ་ཡང་རྗེས་སུ་ཡི་རང་འབད་ནི་ཟེརཝ་མས། དེ་བཟུམ་སྦེ་དེ་ལས་བརྟེན་ཏེ་གི་སྦེ་འབྲས་བུ་ལྷ་དང་མིའི་གོ་འཕང་ཐོབ་མི་དེ་ཚུ་ལུ་ཡང་ཏེ་རྗེས་སུ་ཡི་རང་འབད་ནི་ཟེརཝ་མས། ད་ཐེག་པ་ཆུང་བ་ད་ཉན་ཐོས་དང་རང་རྒྱལ་གྱི་གོ་འཕང་ཐོབ་པར་བྱེད་པའི་གི་རྒྱུ་ཐར་པ་ཆ་མཐུན་གྱི་དགེ་བ། འོ་དེའི་འབྲས་བུ་ཉན་ཐོས་དགྲ་བཅོམ་དང་རང་རྒྱལ་དགྲ་བཅོམ་གྱི་གོ་འཕང་ཐོབ་མི་དེ་ཚུ་ལུ་ཡང་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་དགོ་ཟེར། འོ་དེའི་སྐོར་ཅིག་མར་སྟོནམ་མས། ད་འདི་སྟོན་པའི་གི་གཞུང་དེ་ན། བྱང་ཆུབ་རྒྱུར་གྱུར་དགེ་བསགས་པ། དེ་ལ་རྗེས་སུ་ཡི་རང་ངོ་། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་། ཟེར་ཨ་ནི་ཤོ་ལོ་ཀ་གཅིག་གི་ནང་ན་ལུ་བསྟན་དོ་མས། ད་བྱང་ཆུབ་རྒྱུར་གྱུར་དགེ་བསགས་པ་ཟེར་ག་ལས་ད་ལྟ་གི་སྤྱིར་བཏང་བྱང་ཆུབ་འདི་ལུ་ཡང་གོ་ཐངས་མི་འདྲ་བ་གསུམ་དེ་ཅིག་ཡོད། ཉན་ཐོས་ཀྱི་བྱང་ཆུབ། རང་རྒྱལ་གྱི་བྱང་ཆུབ། རྫོགས་པའི་གི་བྱང་ཆུབ་ཟེར། རྫོགས་པའི་སངས་རྒྱས་ཀྱི་བྱང་ཆུབ་ཟེར། བྱང་ཆུབ་གསུམ་རྩི་ནི་ཡོདཔ་མས། ད་ལྟོ་གི་བྱང་ཆུབ་ཟེར་མི་དེ་ཉན་ཐོས་དང་རང་རྒྱལ་གྱི་བྱང་ཆུབ་དེ་ལུ་གོ་དགོ་ཟེར་ཞུ་ནི་ལགས། ཉན་ཐོས་དང་རང་རྒྱལ་གྱི་གོ་འཕང་ཟེར་བའི་དོན་དག་ཨིན། བྱང་ཆུབ་ཟེར་བ་ཅིན་ཉན་ཐོས་དང་རང་རྒྱལ་གྱི་བྱང་ཆུབ་ཐོབ་པའི་གི་རྒྱུར་གྱུར་དགེ་བསགས་པ་ཟེར་ཨ་ནི་ཐོབ་པའི་གི་རྒྱུ་ཉིད་དུ་གྱུར་པའི་གི་དགེ་བ། ཐར་པ་ཆ་མཐུན་གྱི་དགེ་བ་བསགས་པ་འདི་ལུ་ཡང་རྗེས་སུ་ཡི་རང་འབད་ནི་ཟེརཝ་མས་ད། ཨིན་མས། ཉན་ཐོས་དང་རང་རྒྱལ་གྱི་གོ་འཕང་ཐོབ་པར་བྱེད་པའི་གི་རྒྱུ་ཐར་པ་ཆ་མཐུན་གྱི་དགེ་བ་བསགས་མི་འདི་ཚུ་ལུ་ཡང་རྗེས་སུ་ཡི་རང་འབད་ནི་ཟེརཝ་མས། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་། ཨ་ནི་སྦེ་བསགས་ཞིནམ་ལས་དེ་ལས་ཨ་ནི་སེམས་ཅན་ཁམས་གསུམ་འཁོར་བའི་གི་སྡུག་བསྔལ་ལས་ཐར་ཞིནམ་ལས་ཉན་ཐོས་དགྲ་བཅོམ་དང་རང་རྒྱལ་དགྲ་བཅོམ་གོ་འཕང་ཐོབ་མི་དེ་ཚུ་ལུ་ཡང་རྗེས་སུ་ཡི་རང་འབད་ནི་ཟེརཝ་མས། དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་ཟེརཝ་མས་ད། ཨིན་མས། ཨ་ནི་དེ་ཐར་པ་ཆ་མཐུན་གྱི་དགེ་བ་དང་དེ་གི་འབྲས་བུ། ད་ཉན་ཐོས་དང་རང་རྒྱལ་གྱི་གོ་འཕང་ཐོབ་པར་བྱེད་པའི་གི་རྒྱུ་ཐར་པ་ཆ་མཐུན་གྱི་དགེ་བ་བསགས་པའི་དེ་ལུ་ཡང་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་ཟེརཝ་མས། དེ་བཟུམ་སྦེ་ད་རྒྱུ་དགེ་བ་བསགས་པ་དེ་ལས་བརྟེན་ཏེ་འབྲས་བུ་ཉན་ཐོས་དགྲ་བཅོམ་དང་རང་རྒྱལ་དགྲ་བཅོམ་གྱི་གོ་འཕང་ཐོབ་མི་དེ་ཚུ་ལུ་ཡང་རྗེས་སུ་ཡི་རང་འབད་ནི་ཟེརཝ་མས། ངེས་པར་ཐར་ལ་ཡི་རང་ངོ་། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་ཟེར་བ་ཅིན་ལུས་ཅན་ཟེར་བའི་སེམས་ཅན། འཁོར་བའི་སྡུག་བསྔལ་ཟེར་བ་ཅིན་ཁམས་གསུམ་འཁོར་བའི་གི་སྡུག་བསྔལ་ལས། ངེས་པར་ཐར་ལ་ཟེར་ཏེ་ངེས་པར་དུ་ཐར་ཞིནམ་ལས་རང་རྒྱལ་གྱི་གོ་འཕང་དང་ཉན་ཐོས་ཀྱི་གོ་འཕང་ཐོབ་མི་དེ་ཚུ་ལུ་ཡང་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་ཟེརཝ་མས། ད་དཔེར་ན་ལས་ཉན་ཐོས་དགྲ་བཅོམ་པ་ཐོབ་མི་དང་རང་རྒྱལ་དགྲ་བཅོམ་པ་གོ་འཕང་ཐོབ་མི་དེ་ཚུ་ལེ་ཤ་ཡོདཔ་སྨོ་ལགས། ཨ་ནི་དེ་ཚུ་ལུ་ཡང་ད་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་ཟེར་བའི་དོན་དག་ཨིན་མས། དེ་ལས་སྐྱོབ་པ་རྣམས་ཀྱི་བྱང་ཆུབ་དང་། རྒྱལ་སྲས་ས་ལ་ཡི་རང་ངོ་། སེམས་ཅན་ཐམས་ཅད་བདེ་མཛད་པའི། ཐུགས་བསྐྱེད་རྒྱལ་བ་རྒྱ་མཚོ་དང་། སེམས་ཅན་ཕན་པར་མཛད་པ་ལ། དགའ་བས་རྗེས་སུ་ཡི་རང་ངོ་ཟེར་མི་དེ་གིས་ད་བླ་ན་མེད་པ་ཡང་དག་པར་རྫོགས་པའི་མཐར་ཐུག་གི་འབྲས་བུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་། དེ་ལས་ཐེག་པ་ཆེན་པོ་ལུ་ཡང་གནས་སྐབས་ཀྱི་འབྲས་བུ་དང་མཐར་ཐུག་གི་འབྲས་བུ་གཉིས་འབདཝ་ད་ལུ་གནས་སྐབས་ཀྱི་འབྲས་བུ་ད་ས་དང་པོ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་བརྒྱད་པ་དགུ་པ་བཅུ་པ་ཨ་ནི་ཐོབ་མི་དེ་ཚུ་ལུ་ཡང་རྗེས་སུ་ཡི་རང་འབད་ནི་ཟེར། དེ་ལས་འདི་ཐོབ་པའི་གི་ཆེད་དུ་ལུ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་དགེ་བ་དང་། དེ་ལས་བྱང་ཆུབ་མཆོག་ཏུ་སེམས་བསྐྱེད་ཞིནམ་ལས་སེམས་ཅན་གཞན་ལུ་ཡང་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་དང་བསྡུ་བའི་དངོས་པོ་བཞི་ལ་སོགས་པའི་སྒོ་ནས་ཕན་པ་འབད་མི་དེ་ཚུ་ལུ་ཡང་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་ཟེར་བའི་སྐོར་འདི་སྟོནམ་མས་ན་ལོ། སྐྱོབ་པ་རྣམས་ཀྱི་བྱང་ཆུབ་དང་ཟེར་གང་ལས། ད་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་སྐྱོབ་ཐུབ་པའི་གི་མཐར་ཐུག་གི་འབྲས་བུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཨ་ནི་ཐོབ་མི་དེ་ལུ་ཡང་རྗེས་སུ་ཡི་རང་འབད་ནི་གསུངསམ་མས། དེ་མ་ཚད་རྒྱལ་སྲས་ས་ལ་ཡི་རང་ངོ་ཟེར་གང་ལས་གནས་སྐབས་ཀྱི་འབྲས་བུ། ད་མཐར་ཐུག་གི་འབྲས་བུ་དེ་སྐྱོབ་པ་རྣམས་ཀྱི་བྱང་ཆུབ་ཟེར་མི་དེ་ཨིན་མས་སྨོ་ལགས། བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དེ་མཐར་ཐུག་གི་འབྲས་བུ། རྒྱལ་སྲས་ས་ལ་ཡི་རང་ངོ་ཟེར་བ་ཅིན་ཐེག་པ་ཆེན་པོ་གི་གནས་སྐབས་ཀྱི་འབྲས་བུ་དང་མཐར་ཐུག་གི་འབྲས་བུ་གཉིས་ཡོད་ས་ལས་གནས་སྐབས་ཀྱི་འབྲས་བུ་ད་བྱང་སེམས་འཕགས་པའི་གི་ས་རབ་ཏུ་དགའ་བ་ཟེར་མི་དང་ས་དང་པོ་གཉིས་པ་གསུམ་པ་ཨ་ནི་ཐོབ་མི་དེ་ཚུ་ལུ་ཡང་རྗེས་སུ་ཡི་རང་འབད་ནི་གསུངསམ་མས། མདོར་ན་ག་ཅི་སླབ་སྨོ། སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་སྐྱོབ་ཐུབ་པའི་གི་བླ་ན་མེད་མཐར་ཐུག་གི་འབྲས་བུ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་མི་ད་དཔེར་ན་ནི་ག་ཅི་ལོ་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་མི་དང་དེ་བཟུམ་སྦེ་གི་ཡེ་ཤེས་གསུམ་ལ་སོགས་པ་ཨ་ནི་སྐུ་གསུམ་ཡེ་ཤེས་གསུམ་ལ་སོགས་པ་དེ་ཚུ་ལུ་ཡང་ད་དེ་གསུམ་ཡོན་ཏན་དང་བཅས་པ་དེ་ལུ་རྗེས་སུ་ཡི་རང་འབད་ནི། དེ་བཟུམ་སྦེ་གི་རྒྱལ་སྲས་བྱང་ཆུབ་སེམས་དཔའ་གི་ས་དང་པོ་གཉིས་པ་ཐོབ་མི་དེ་ཚུ་གི་ཨ་ནི་འབྲས་བུ་དེ་ཚུ་ཐོབ་མི་གི་ཡོན་ཏན་དང་བཅས་པ་ལུ་རྗེས་སུ་ཡི་རང་འབད་ནི་གསུངསམ་མས། སེམས་ཅན་ཐམས་ཅད་བདེ་མཛད་པའི། ཐུགས་བསྐྱེད་རྒྱལ་བ་རྒྱ་མཚོ་དང་ཟེར་གང་ལས། ད་སེམས་ཅན་ཐམས་ཅད་སྡུག་བསྔལ་དང་བྲལ་ནས་བདེ་བ་ལུ་ཡང་བཀོད་པའི་གི་ཆེད་དུ་རང་གི་བསམ་པ་དེ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་དགེ་བ་ཅིག་ཡོདཔ་སྨོ་ལགས་ན། ཐུགས་བསྐྱེད་རྒྱལ་བ་རྒྱ་མཚོ་དང་ཟེར་གང་ལས། སེམས་ཅན་ཐམས་ཅད་བདེ་མཛད་པའི། ཐུགས་བསྐྱེད་རྒྱལ་བ་རྒྱ་མཚོ་ཟེར་སླབ་དོ་མེན་ན། སེམས་ཅན་ཐམས་ཅད་བདེ་བ་ལུ་བཀོད་པའི་གི་ཆེད་དུ་ཐུགས་བསྐྱེད་རྒྱལ་བ་རྒྱ་མཚོ་ཟེར་བ་ཅིན་བསམ་པ་རང་གི་བསམ་པ་དེ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་དགེ་བ་དཔེར་ན་རྒྱ་མཚོ་ལྟ་བུ་ཅིག་ཡོདཔ་སྨོ། ཨ་ནི་དེ་ལུ་ཡང་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་གསུངསམ་མས། དེ་ལས་ད་རང་གི་བསམ་པ་དེ་བྱང་ཆུབ་མཆོག་ཏུ་སེམས་བསྐྱེད་ཞིནམ་ལས་དེ་ལས་ག་ཅི་འབད་དགོ་སྨོ། སེམས་ཅན་ཕན་པར་མཛད་པ་ལ། དགའ་བས་རྗེས་སུ་ཡི་རང་། དེ་ལས་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་ཉམས་ལེན་འབད། བསྡུ་བ་དངོས་པོ་བཞི་ལ་སོགས་པ་ཉམས་ལེན་འབད་ཞིནམ་ལས་སེམས་ཅན་ལུ་ཕན་པ་བཏགས་དགོཔ་སྨོ་ལགས། སེམས་ཅན་གྱི་གཞན་དོན་སྒྲུབ་དགོཔ་སྨོ། སེམས་ཅན་གྱི་བློ་འདོད་རེ་འདོད་དེ་ཚུ་སྐོང་དགོཔ་དེ་སྨོ་ཤིག་ཨ་ནི་འབད་མི་དེ་ཚུ་ལུ་ཡང་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་ནི་གསུངསམ་མས། ད་ཨ་ནེམ་ཅིག་གིས་ཐེག་པ་ཆེན་པོ་གི་དགེ་བ་དང་ཐེག་པ་ཆེན་པོ་གི་འབྲས་བུ་ལུ་ད་རྗེས་སུ་ཡི་རང་འབད་ཐངས་ཀྱི་སྐོར་ཅིག་སྟོནམ་མས་ན། སྐྱོབ་པ་རྣམས་ཀྱི་བྱང་ཆུབ་དང་། རྒྱལ་སྲས་ས་ལ་ཡི་རང་ངོ་། སེམས་ཅན་ཐམས་ཅད་བདེ་མཛད་པའི། ཐུགས་བསྐྱེད་རྒྱལ་བ་རྒྱ་མཚོ་དང་། སེམས་ཅན་ཕན་པར་མཛད་པ་ལ། དགའ་བས་རྗེས་སུ་ཡི་རང་ངོ་ཟེར་མི་དེ་གིས་ད་ཐེག་པ་ཆེན་པོ་གི་མཐར་ཐུག་གི་འབྲས་བུ་དང་གནས་སྐབས་ཀྱི་འབྲས་བུ་དེ་འབྲས་བུ་གཉིས་ཐོབ་པའི་གི་རྒྱུ། བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་ཨ་ནི་བསམ་པའི་གི་དགེ་བ། དེ་ལས་སེམས་ཅན་ཕན་པར་མཛད་པ་ལ་ཟེར་གང་ལས་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་དང་བསྡུ་བ་དངོས་པོ་བཞི་ལ་སོགས་པའི་སྒོ་ནས་གཞན་དོན་སྒྲུབ་མི་གི་ཨ་ནི་བྱ་བ་སྦྱོར་བ་འདི་ལུ་ཡང་དགའ་བ་སྒོམ་ཞིནམ་ལས་དེ་རྗེས་སུ་ཡི་རང་འབད་ནི་ཟེར་ད་ཨ་ནི་སྟོནམ་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་རྗེས་སུ་ཡི་རང་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་རྗེས་སུ་ཡི་རང་འབད་ནི་འདི་ལུ་མི་གཞན་གྱིས་སྡིག་པ་འབད་མི་འདི་ལུ་ཡང་རྗེས་སུ་ཡི་རང་འབད་ནི་ཡོད། དེ་འབདཝ་ད་ཨ་ནི་འདི་མ་འབད་བ་ཅིན་དྲག་ཟེར། ད་མི་གཞན་གྱིས་དགེ་བ་སྒྲུབ་པའི་སྐབས་སུ་ཡང་རྗེས་སུ་ཡི་རང་འབད་ནི་ཡོད། ཨ་ནི་འབད་བ་ཅིན་ཁེ་སང་ཨིན་ཟེར། ག་ཅི་སྦེ་ཟེར་བ་ཅིན་རང་གིས་རྒྱུ་ནོར་ལོངས་སྤྱོད་བཏོན་ཞིནམ་ལས་ཕྱག་དང་མཆོད་པ་ཕུལ་ཞིནམ་ལས་དགེ་བ་སྒྲུབ་མ་ཚུགས། དེ་བཟུམ་སྦེ་རང་གི་སེམས་དེ་བཅོ་ཁ་རྐྱབ། ཉོན་མོངས་འདོད་ཆགས་ཞེ་སྡང་གཏི་མུག་ལ་སོགས་བཅོམ་ཞིནམ་ལས་དགེ་བ་སྒྲུབ་མ་ཚུགས་ཏེ་འབད་ས་ཅི་རུང་གཞན་བྱང་ཆུབ་སེམས་དཔའ་དང་གཞན་ཆོསཔ་དེ་ཚུ་ད་དགེ་བ་སྒྲུབ་སྡོད་པའི་སྐབས་སུ་ད་རང་གིས་དགའ་བ་སྒོམ་ཞིནམ་ལས་རྗེས་སུ་ཡི་རང་འབད་བ་ཅིན་དགེ་བ་བསམ་གྱིས་མི་ཁྱབ་པ་ཅིག་ཡོད་ཟེར་གསུངས་ཏེ་ཡོད་པས། ད་འདི་དང་འབྲེལ་ཏེ་གི་སྦེ་ང་གིས་ལོ་རྒྱུས་ཅིག་ཞུ་བ་ཅིན་ཧེ་མ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་སུ་ད་ཚར་གཅིག་སངས་རྒྱས་བཅོམ་ལྡན་འདས་དང་ཁོ་ར་གི་འཁོར་དགེ་སློང་དགེ་འདུན་དང་བཅས་པ་ག་ར་ཏེ་རྒྱལ་པོ་གཅིག་གིས་ཉི་མ་གི་གསོལཝ་བཞེས་པར་ཏེ་གདན་འདྲེན་ཞུ་ནུག་ལགས། ཉི་མ་གི་གསོལཝ་བཞེས་པར་གདན་འདྲེན་ཞུ་ཞིནམ་ལས་ད་གསོལཝ་མ་ཏེ་རྒྱ་ཆེན་པོ་ཅིག་སྦེ་མ་དྲངས་ནུག། དེའི་སྐབས་སུ་ཨང་རྒས་ཅིག་ཡོདཔ་མས། ཏེ་ཨང་རྒས་དེ་གིས་མཐོང་ནུག། ཨ་ནི་རྒྱལ་པོ་དེ་གིས་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་གདན་འདྲེན་ཞུ་ཞིནམ་ལས་ད་ཚོགས་ཀྱི་མཆོད་པ་རྒྱ་ཆེན་པོ་ཕུལ་ཡོདཔ་དེ་ད་ཨང་རྒས་དེ་གིས་མཐོང་ཞིནམ་ལས་ཨང་རྒས་ཀྱི་སེམས་ཁ་ལུ་གནམ་མེད་ ས་མེད་ཀྱི་དགའ་བ་སྒོམ། རྗེས་སུ་ཡི་རང་འབད་ནུག་པ། རྒྱལ་པོ་དེ་གིས་གནམ་མེད་ས་མེད་ཀྱི་མཆོད་པ་ལེགས་ཤོམ་ཕུལ་ཏེ། ཞབས་ཏོག་བསྙེན་བཀུར་ལེགས་ཤོམ་སྦེ་ཞུ་དེས། ཟེར་ང་གིས་ནི་འབད་མི་ཚུགས་པས། ཁོ་གིས་འབད་མི་དེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་འབད་ཞིནམ་ལས་སེམས་ཀྱི་ནང་ན་ལས་ར་དགའ་བ་སྒོམ་སྟེ་གི་སྦེ་ཏེ་དེ་སྦེ་སྡོད་ནུག་པ། དེ་ལས་ད་མ་ཚོགས་ཀྱི་མཆོད་པ་རྒྱ་ཆེན་པོ་བཤམས་ཞིནམ་ལས་དེ་ལས་ད་ཚོགས་དེ་ཚུ་ག་ར་བཞེས་ཚར། བཞེས་ཚར་བའི་ཤུལ་ལས་སངས་རྒྱས་བཅོམ་ལྡན་འདས་ག་ཅི་གསུངས་ཡི་ཟེར་བ་ཅིན། ད་རྒྱལ་པོ་ལུ་གསུངས་གསུངསམ་ཨིན། ད་རེས་ཁྱོད་ཀྱིས་ད་ང་བཅས་སངས་རྒྱས་དང་འཁོར་དང་བཅས་པ་ཐམས་ཅད་ལུ་ད་ཚོགས་ཀྱི་མཆོད་པ་ཕུལ་བའི་གི་བསོད་ནམས་རྒྱ་ཆེན་པོ་དེ་ག་གིས་ཐོབ་མི་དེ་ལུ་ཏེ་ང་གིས་དགེ་བ་བསྔོ་རྩ་དེ་འབད་བ་ཅིན་བཏུབ་ག་ཟེརཝ་ད་ལུ། ཏེ་རྒྱལ་པོ་དེ་གི་སེམས་ཁ་ལུ་ཏེ་སྦྱིན་བདག་ཁོ་འབད་ནི་དེ་གིས་ཏེ་དགེ་བ་རྒྱ་ཆེན་པོ་དེ་ང་གིས་མ་ཐོབ་གཞན་གྱིས་ག་གིས་ཐོབ་ནི་ཟེར་མནོ་སྦེ། ཏེ་ང་ལུ་ར་བསྔོ་ནི་འོང་ཟེར་མནོ་བསམ་བཏང་སྦེ་ཏེ་བཏུབ་ཟེར་ཞུ་ནུག་པ་སངས་རྒྱས་ལུ། བཏུབ་ཟེར་ཞུཝ་ད་ལུ་དེ་ལས་སངས་རྒྱས་ཀྱིས་ད་རེས་ཀྱི་དགེ་བའི་རྩ་བ་གང་ཡོད་པ་ཐམས་ཅད་ཏེ་ཨ་ཕ་ཡོད་མི་གི་ཨང་རྒས་ལུ་ཏེ་ད་དགེ་བ་བསྔོ་ནི་ཨིན་ཟེར་གསུངས་ནུག། དེའི་སྐབས་སུ་རྒྱལ་པོ་དེ་གི་སེམས་ཁ་ལུ་ཡ་ཏེ་ཚོགས་ཀྱི་མཆོད་པ་ནི་ང་གིས་ཕུལ། དགེ་བ་སྦོམ་ག་གིས་ཁོ་གིས་མོ་གིས་ག་དེ་སྦེ་ཐོབ་ཡར་སོ་སྨོ་ཟེརཝ་ད་ལུ་ཏེ་ད་ཨ་ནི་ཁྱོད་ར་གིས་ཚོགས་ཀྱི་མཆོད་པ་ཕུལཝ་ད་ལུ་ཏེ་ད་ཨ་ནེམ་ཅིག་བསམ་པ་རྣམ་པར་དག་པ་སྦེ་མ་འགྱོ། ཨིན་རུང་ཨང་རྒས་དེ་གིས་ཏེ་ཁྱོད་ཀྱིས་ཚོགས་ཀྱི་མཆོད་པ་ཕུལ་འོངམ་ད་ལུ་གནམ་མེད་ས་མེད་ཀྱི་དགའ་བ་སྒོམ་ཞིནམ་ལས་ཏེ་རྗེས་སུ་ཡི་རང་འབད་ཡི། དེ་ལས་བརྟེན་ཏེ་གི་སྦེ་ཁྱོད་ར་ལས་ལྷག་པའི་ཏེ་དགེ་བ་ཚོགས་རྒྱ་ཆེན་པོ་དེ་ཏེ་ཨང་རྒས་དེ་གིས་ཐོབ་ཅི། དེ་འབད་ནི་དེ་གིས་ད་རེས་ཁྱོད་ཀྱིས་ཚོགས་ཀྱི་མཆོད་པ་ཕུལ་བའི་གི་དགེ་བའི་རྩ་བ་ག་ར་ཏེ་ཨ་ནི་ཨང་རྒས་ཀྱི་དོན་ལུ་ཐོབ་ནི་ཨིན་ཟེར། ཏེ་དགེ་བའི་རྩ་བ་དེ་ཨང་རྒས་ཀྱི་ཐོག་ལུ་བསྔོ་བཞག་བཞགཔ་མས། ཨ་ནི་འབད་ནི་དེ་གིས་རྗེས་སུ་ཡི་རང་གི་དགེ་བ་དེ་ཏེ་གནམ་མེད་ས་མེད་རྒྱ་ཆེན་པོ་ཅིག་ཐོབ་ནི་ལུ་ཁེ་ཕན་ཡོད་པས། དེ་འབདཝ་ལུ་བརྟེན་ཏེ་མི་གཞན་དགེ་བ་སྒྲུབ་པའི་སྐབས་སུ་ཕྲག་དོག་མ་འབད་བར་འབད་ཞིནམ་ལས་ཏེ་རྗེས་སུ་ཡི་རང་འབད་དགོ་ཟེར་ཞུ་ནི། རྗེས་སུ་ཡི་རང་དུ་འབད་བ་ཅིན་རང་གི་རྒྱུད་ལུ་ཕྲག་དོག་དེ་མར་མེདཔ་བཟོཝ་ཨིན། ཕྲག་དོག་གི་གཉེན་པོ་འདི་ལུ་ཡང་ནམ་ར་འབད་རུང་རྗེས་སུ་ཡི་རང་འདི་འབད་དགོ་ཟེརཝ་མས། ད་ལྟོ་ང་བཅས་ཀྱིས་མི་གཞན་གྱིས་དགེ་བ་སྒྲུབ་པའི་སྐབས་སུ་རྗེས་སུ་ཡི་རང་འབད་མ་ཚུགས་མི་འདི་ག་ཅི་ལས་བརྟེན་ཏེ་གི་སྨོ། ང་བཅས་རའི་གི་རྒྱུད་ལུ་ཡང་ཏེ་ད་ཕྲག་དོག་འདི་ཡོདཔ་ལུ་བརྟེན་ཏེ་གི་མས། དཔེར་ན་མི་འབྱོར་པ་ཆེན་པོ་གཅིག་གིས་ཏེ་ད་ངན་སློང་ལུ་སྦྱིན་པ་བཏང་དཀོན་མཆོག་ལུ་མཆོད་པ་ཕུལ། དགེ་འདུན་པ་འདི་ཚུ་ལུ་ཞབས་ཏོག་བསྙེན་བཀུར་ཞུ་འོངམ་ད་ལུ་རང་འབད་མ་ཚུགས་མི་གཅིག་གིས་བལྟ་འོངམ་ད་ལུ། དེ་ལས་ཕྲག་དོག་སྐྱེ་ཞིནམ་ལས་ད་ཁོ་གིས་དེ་སྦེ་འབད་མི་དེ་ཁོ་ར་གཏམ་སྙན་གྲགས་ཀྱི་ཆེད་དུ་གྲགས་འདོད་ཆེ་འདོད་ཀྱི་ཆེད་དུ་དམིགས་ཞིནམ་ལས་ཁོ་གིས་དགེ་བ་དེ་དེ་སྦེ་སྒྲུབ་མས་ཟེར་མནོ་ཞིནམ་ལས་ཁ་བཏང་བཞག་ནི་ཅིག་ཡོདཔ་སྨོ། འདི་འཛོལ་བ་ཨིན། མི་གཞན་ད་ཕ་ལོ་མ་དེ་ངོ་མ་གཏམ་གྲགས་འདོད་སྙན་འདོད་ཀྱི་ཆེད་དུ་འབད་ཡི་ག་ཁྱོད་ཀྱིས་མི་ཤེས་པ་དེ་ག་ཅི་སྨོ། ཁྱོད་ལུ་གཞན་སེམས་ཤེས་པའི་མངོན་ཤེས་དེ་མིན་འདུག་མེན་ན། ཁྱོད་ར་ལུ་མངོན་ཤེས་མེད་པའི་སྒང་ལས་ཕ་ལོ་མའི་གི་བསམ་པ་སེམས་བསྐྱེད་དེ་ག་ཅི་བཟུམ་ཅིག་སྐྱེ་ཡི་ག་ཁྱོད་ཀྱིས་མི་ཤེས་པ་དེ་སྨོ། ཨ་ནི་མ་ཤེས་ཏེ་འབད་སོ་ཅི་རུང་ཁྱོད་ར་གི་རྟོག་པ་གིས་བཟོ་ཞིནམ་ལས་ཁོ་གི་བསམ་པ་སེམས་བསྐྱེད་དེ་གྲགས་འདོད་ཆེ་འདོད་གཏམ་འདོད་ཀྱི་ཆེད་དུ་ཨིན་པས་ཟེར་མནོ་བསམ་བཏང་ཞིནམ་ལས་ཏེ་དགེ་བ་དེ་ཨ་ནི་སྦེ་སྒྲུབ་མས་ཟེར་མནོ་ཞིནམ་ལས་ཕྲག་དོག་འབད་བཞགཔ་མས་སྨོ་ཤིག། གཞན་ངོ་མ་འབད་བ་ཅིན་ངོ་མ་ཁྱོད་ཀྱིས་མནོ་དོ་བཟུམ་སྦེ་ཨིན་ན་མེན་ན་དེ་ཁྱོད་ལུ་ཡིད་ཆེས་བརྟན་ཏོག་ཏོ་ཅིག་རྒྱུ་མཚན་ཡང་དག་པ་ཅིག་ག་ཅི་ཡང་མེད། ཨིན་རུང་ཡང་ཁྱོད་ར་གི་ཕྲག་དོག་གི་སྒོ་ལས་ད་ཨ་ནི་སྦེ་བཟོ་བཞག་བཞགཔ་ཅིག་ར་ཨིན། དེ་འབད་ནི་དེ་གིས་མི་གཞན་གྱིས་འབད་འོངམ་ད་ལུ་མི་གཞན་གྱི་བསམ་པ་དེ་གྲགས་འདོད་སྙན་འདོད་གཏམ་ཆེ་འདོད་ཀྱི་གཏམ་དང་སྙན་གྲགས་ཀྱི་ཆེད་དུ་ཨིན་དེ་གིས་འབད་ས་ཅི་རུང་ཁོ་གིས་འབད་མི་གི་ལཱ་དེ་ལེགས་ཤོམ་ཅིག་འབད་དོ་བ་དེ་སྨོ་ཤིག། ད་དཔེར་ན་ནི་ང་སྐད་གྲགས་ཅིག་འགྱོ་བའི་ཆེད་དུ་གཏམ་སྙན་གྲགས་ཀྱི་ཆེད་དུ་དམིགས་ཞིནམ་ལས་ང་གིས་དགེ་འདུན་པ་བརྒྱ་ཅིག་དེ་ལུ་ད་ཚོགས་ཀྱི་མཆོད་པ་དེ་བཤམས། མ་སྤྱང་ཀ་བརྒྱ་ཅིག་དེ་ཚུ་ལུ་སྦྱིན་པ་ཅིག་བཏང་འོང་པ་ཅིན་ངེ་གི་ཀུན་སློང་འདི་ད་གཏམ་སྙན་གྲགས་ཀྱི་ཆེད་དུ་སྦེ་ཡར་སོ་ནུག། དེ་འབདཝ་ད་ང་གིས་སྦྱིན་པ་བཏང་བའི་གི་བྱ་བ་འདི་ལེགས་ཤོམ་ར་འབད་དོ་བ་དེ་སྨོ་ཤིག། སྦྱིན་པ་བཏང་བའི་བྱ་བ་འདི་ལེགས་ཤོམ་འབད་དོ་བ། ཨ་ནི་འབད་ནི་འདི་གིས་ད་ཁྱོད་ར་ཚུ་གིས་བལྟ་འོང་པའི་སྐབས་སུ་ང་གི་ཀུན་སློང་འདི་ག་ཅི་ཨིན་ན་མི་ཤེས་པས། ཨིན་རུང་ཁྱོད་ཆ་ཁྱབ་ཀྱིས་མཐོང་མི་འདི་ག་ཅི་སྨོ། ང་གིས་མི་བརྒྱ་ཅིག་ལུ་ཏེ་འབད་སྦྱིན་པ་བཏངམ་ཨིན་པས་ཁྱོད་ཚུ་གིས་མཐོང་པས། ཡ་དགེ་འདུན་པ་ལུ་ཞབས་ཏོག་བསྙེན་བཀུར་ཞུ་མི་དེ་ཁྱོད་ར་ཚུ་མཐོངམ་མས། ཨ་ནི་དེ་ལུ་རྗེས་སུ་ཡི་རང་འབད་བཞག་པ་ཅིན་ཏེ་ཁྱོད་ར་ཚུ་ལུ་ཁེ་སང་ཨིན། ཏེ་ང་ར་དེ་གཏམ་སྙན་གྲགས་ཀྱི་ཆེད་དུ་འབད་ཞིནམ་ལས་འབད་བ་ལུ་བརྟེན་ཏེ་གིས་སྦེ་ཏེ་ད་དགེ་བ་ཉུང་ཉུང་ཅིག་དེ་ཐོབ་སྟེ་འོང་། ཏེ་ཨིན་རུང་ཁྱོད་ར་ཚུ་གིས་དགའ་བ་དེ་ཡང་དག་པ་ཅིག་སྒོམ་བཞག་པ་ཅིན་དེ་ལས་ང་གིས་འབད་བཞག་པའི་དགེ་བ་ལས་བརྟེན་ཏེ་གིས་སྦེ་དགེ་བ་དེ་རྗེས་སུ་ཡི་རང་འབད་བའི་དེ་ལས་བརྟེན་ཏེ་གིས་སྦེ་ཁྱོད་ར་ཚུ་ལུ་མངམ་ཐོབ་སྟེ་གི་ཁེ་སང་ཡོད། དེ་འབདཝ་ལུ་བརྟེན་ཏེ་མི་གཞན་གྱིས་དགེ་བ་འབད་བའི་སྐབས་སུ་ཕྲག་དོག་འབད་ནི་མེན་པར་འབད་ཞིནམ་ལས་རྗེས་སུ་ཡི་རང་འབད་བ་ཅིན་ཏེ་རང་གིས་འབད་མ་ཚུགས་ཏེ་འབད་ས་ཅི་རུང་ཏེ་དགེ་བ་སྒྲུབ་ནི་གི་གོ་སྐབས་སྦོམ་ཤོས་ཅིག་ཨ་ནི་ཡོད་པས། དེ་འབདཝ་ལུ་བརྟེན་ཏེ་ཏེ་ནམ་ར་འབད་རུང་ཕྲག་དོག་འབད་ནི་མེན་པར་འབད་ཞིནམ་ལས་རྗེས་སུ་ཡི་རང་འབད་ཚུགསཔ་ཅིག་འབད་དགོ་ཟེར་དེ་སྦེ་གསུངམ་མས། ཨིན་པ། ཏེ་ཨ་ནི་ཕྲག་དོག་དེ་འབད་བ་ཅིན་ཏེ་རང་གིས་འབད་མི་ཚུགས་པའི་ས་གཞན་འབད་མི་དེ་ལུ་གནོདཔ་བཀལཝ་མས་དེ་སྨོ་ཤིག་ལགས། ཨིན་པ། ད་རང་གིས་དེ་འབད་མི་ཚུགས་པ་དེ་སྨོ། མར་དམུས་ལོང་ལུ་སྦྱིན་པ་བཏང་མི་ཚུགས་པས། དཀོན་མཆོག་ལུ་མཆོད་པ་ཕུལ་མི་ཚུགས་པས། རང་གིས་འབད་མ་ཚུགསཔ་ཕར་བཞག་ད། ད་གཞན་གྱིས་བལྟ་འོངམ་ད་ལུ་ཕྲག་དོག་འབད་ཞིནམ་ལས་ཁྱོད་ཀྱིས་འབད་མི་ལཱ་འདི་ལེགས་ཤོམ་མེན་པས་ལོ། ཁྱོད་ཀྱིས་གཏམ་སྙན་གྲགས་ཀྱི་ཆེད་དུ་འབདཝ་མས་ལོ། ཡར་ལོ་མར་ལོ་ཟེར་འབད་ཞིནམ་ལས་མི་གཞན་ཡང་འབད་དུ་མི་བཅུག་པས་པ་དེ་སྨོ། ཨ་ནི་འབད་དུ་མ་བཅུག་མི་འདི་ག་ཅི་སྨོ། ཕྲག་དོག་འདི་གིས་འབད་དོ་བ་དེ་ཨིན་མས། ཨ་ནི་འབད་ཞིནམ་ལས་རང་གིས་འབད་མ་ཚུགས་པའི་ཁར་ལུ་གཞན་གྱིས་འབད་འོངམ་ད་ལུ་རྗེས་སུ་ཡི་རང་འབད་མ་ཚུགས་ཏེ་འབད་ས་ཅི་རུང་གནོདཔ་ཅིག་མ་བཀལ་བ་ཅིན་བཏུབ་པས་མེན་ན་སྨོ་ཤིག་ལགས། ད་རེས་ནངས་པའི་གི་དུས་ལུ་དེ་སྦེ་མེན་པས། རང་གིས་འབད་མ་ཚུགས་པའི་ས་གཞན་གྱིས་འབདཝ་ད་ལུ་ཡང་རྗེས་སུ་ཡི་རང་འབད་ནི་དེ་ཕར་བཞག་གནོདཔ་བཀལ། དེ་ལས་སྐད་རྐྱབ་ཨ་ནི་སྦེ་འབདཝ་མས་སྨོ་ཤིག། ཨ་ནི་ནི་ང་བཅས་ཆ་ཁྱབ་ཀྱི་འཛོལ་བ་སྦོམ་ཤོས་ཅིག་ཨ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་དེ་ནམ་ར་འབད་དེ་འབད་ས་ཅི་རུང་རང་གིས་འབད་ཚུགས་པ་ཅིན་རང་གིས་འབད། རང་གིས་འབད་མ་ཚུགས་པ་ཅིན་གཞན་གྱིས་འབདཝ་ད་ལུ་ཕྲག་དོག་མ་འབད་བར་ཏེ་ད་རྗེས་སུ་ཡི་རང་འབད་ཚུགས་པ་ཅིན་ཨ་ནི་ཁེ་ཕན་འདི་ཆེ་ཟེར་ཞུ་ནི་ལགས། ད་འདི་མེན་པར་ཕྲག་དོག་འདི་འབད་བ་ཅིན་ཕར་ལོགས་མ་གི་འཛོལ་བ་མེན་སྨ་རེ་ལགས། འཛོལ་བ་ག་ར་རང་གི་ཨིན་ལགས། རང་གིས་ཕྲག་དོག་འབད་བའི་གི་འཛོལ་བ་ཨིན་ལགས། དེ་འབདཝ་ལུ་བརྟེན་ཏེ་ཕྲག་དོག་གི་ཚབ་ལུ་རྗེས་སུ་ཡི་རང་འདི་འབད་བ་ཅིན་ཁེ་སང་ཨ་ནི་ཆེ་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་ཡན་ལག་བརྒྱད་ཡོད་ས་ལས་ཡན་ལག་ལྔ་པ་རྗེས་སུ་ཡི་རང་བའི་གི་ཡན་ལག་གི་སྐོར་འདི་ཞུ་ཚརཝ་ཨིན་ཟེར་ཞུ་ནི་ལགས། ད་ཡན་ལག་དྲུག་པ་དེ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་གི་ཡན་ལག་དེ་ཨིན་ལགས། ད་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་ཡན་ལག་ཟེར་མི་དེ་ག་ཅི་ལགས་སྨོ། དམ་པའི་གི་ཆོས་གནང་སྟེ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་བཀའ་དྲིན་བསྐྱངས་གནང་། དམ་པའི་གི་ཆོས་གསུངས་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་བའི་གི་དོན་དག་ཅིག་ཨིན་ལགས། འདི་བསྟན་པའི་གི་གཞུང་དག་ན། ཕྱོགས་རྣམས་ཀུན་གྱི་སངས་རྒྱས་ལ། ཐལ་མོ་སྦྱར་ཏེ་གསོལ་བ་ནི། སེམས་ཅན་སྡུག་བསྔལ་མུན་འཐོམས་ལ། ཆོས་ཀྱི་སྒྲོན་མེ་སྤར་དུ་གསོལ། གསུངས་མས་ད། ད་ཨ་ནཱ་ལུ་འགྲེལ་བཤད་ནི་མ་ལས་ཚར་རྐྱབ་ད་གེ། ཆོས་ཀྱི་སྒྲོན་མེ་སྤར་དུ་གསོལ་ཟེར། དམ་པའི་གི་ཆོས་ཀྱི་སྒྲོན་མེ། ད་སྤྱིར་བཏང་སྒྲོན་མེ་ཟེར་མི་དེ་མར་མེ་ཅིག་མས་སྨོ་ཤིག་ད། ད་ཨ་ནི་མར་མེ་དེ་ལུ་ཡང་ད་དམ་པའི་གི་ཆོས་དེ་མར་མེ་གི་གཟུགས་སུ་བཀོད་ཞིནམ་ལས་སྙན་ངག་གི་ཚིག་འབདཝ་ད་ལུ་གཟུགས་སུ་བཀོད་ནུག་པ་སྨོ། དམ་པའི་ཆོས་ཀྱི་སྒྲོན་མེ་དེ་སྤར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་གསོལ་བ་བཏབ་མས། དེ་ལས་དམ་པའི་ཆོས་ཀྱི་སྒྲོན་མེ་དེ་ག་ཅི་གི་དོན་ལུ་སྤར་ནི་སྨོ་ཟེརཝ་ད་ལུ་སེམས་ཅན་སྡུག་བསྔལ་མུན་འཐོམས་ལ་ཟེར། སེམས་ཅན་དེ་ཚུ་ཁམས་གསུམ་འཁོར་བའི་གི་སྡུག་བསྔལ་གྱིས་མནར། དེ་ལས་མི་ཤེས་པའི་དབང་གིས་རྨོངས་ཏེ་གི་སྦེ་མགུ་འཐོམས་ཏེ་གི་སྡོད་མི་གི་སེམས་ཅན་དེ་ཚུ་གི་དོན་ལུ་དམིགས་ཞིནམ་ལས་དམ་པའི་ཆོས་ཀྱི་སྒྲོན་མེ་དེ་སྤར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་གསོལ་བ་བཏབ་མས། ད་གསོལ་བ་བཏབ་ད་ལུ་ག་དེ་སྦེ་བཏབ་སྨོ་ཟེརཝ་ད་ལུ་ཐལ་མོ་སྦྱར་ཏེ་གསོལ་བ་ནི་ཟེར། ལུས་གུས་པའི་གི་ཐོག་ལས་ཐལ་མོ་སྦྱར། ངག་གུས་པའི་སྒོ་ནས་གསོལ་བ་འདེབས། ཡིད་གུས་པའི་སྒོ་ནས་དད་པ་བསྐྱེད། ཨ་ནི་ལུས་ངག་ཡིད་གསུམ་གུས་པའི་གི་ཐོག་ལས་ཏེ་ད་སེམས་ཅན་སྡུག་བསྔལ་གྱིས་མནར་ཞིནམ་ལས་མི་ཤེས་པའི་དབང་གིས་རྨོངས་ཏེ་གི་སྡོད་མི་གི་དེ་ཚུ་གི་མཐའ་དོན་ལུ་དམིགས་ཞིནམ་ལས་དམ་པའི་ཆོས་ཀྱི་སྒྲོན་མེ་སྤར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་གསོལ་བ་བཏབ་མས། ད་གསོལ་བ་བཏབ་ད་ལུ་གསོལ་བ་དེ་ག་ལུ་བཏབ་སྨོ་ཟེརཝ་ད་ལུ་ཕྱོགས་རྣམས་ཀུན་གྱི་སངས་རྒྱས་ལ་ཟེར། ཕྱོགས་བཅུ་ན་བཞུགས་པའི་དུས་གསུམ་གྱི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་དམ་པའི་ཆོས་ཀྱི་འཁོར་ལོ་བསྐོར་བ། དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་གསོལ་བ་བཏབ་མས་ལགས། ཨ་ནི་ད་དཔེར་ན་འཇིག་རྟེན་ནང་ལུ་སངས་རྒྱས་བྱོན་ཏེ་གི་འབད་ས་ཅི་རུང་ཆོས་མ་གསུངས་པར་བཞུགས་པའི་སྐབས་སུ་ཏེ་རང་གིས་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཏེ་ད་དམ་པའི་ཆོས་ཀྱི་སྒྲོན་མེ་དེ་སྤར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་གསོལ་བ་བཏབ་དགོ་གསུངས་མས། ད་དེ་ཡང་ད་ང་བཅས་འཇིག་རྟེན་འཛམ་བུ་གླིང་འདི་ནང་ལུ་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལེ་ཤ་ཅིག་ཕེབས་ཏེ་གི་སྦེ་དམ་པའི་ཆོས་ཀྱི་འཁོར་ལོ་མ་བསྐོར་བར་བཞུགས་པའི་གི་སྐབས་སུ་ཏེ་རང་གིས་ཏེ་དད་པ་གི་ཐོག་ལས་སྦེ་ད་དམ་པའི་གི་ཆོས་ཅིག་གནང་སྟེ་གི་སྦེ་བཀའ་དྲིན་བསྐྱངས་གནང་ཟེར་ད་གསོལ་བ་ཕུར་ཚུགས་སུ་འདེབས་དགོ་ཟེར་གསུངས་མས། ད་དཔེར་ན་སངས་རྒྱས་ཤཱཀྱ་ཐུབ་པ་ལུ་ལྷ་ཚངས་པ་དང་བརྒྱ་བྱིན་གཉིས་ཀྱིས་ཏེ་ད་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་གསོལ་བ་བཏབ་དོ་བཟུམ་སྦེ་ཨིན། ཧེ་མ་སངས་རྒྱས་བཅོམ་ལྡན་འདས་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས་ནས་བདུན་ཕྲག་བདུན་གྱི་རིང་ལུ་དམ་པའི་ཆོས་ཀྱི་འཁོར་ལོ་མ་བསྐོར་བར་བཞུགས་བཞུགསཔ་ཨིན། དེའི་སྐབས་སུ་ལྷ་ཚངས་པ་དང་བརྒྱ་བྱིན་གཉིས་ཀྱིས་གསེར་གྱི་འཁོར་ལོ་རྩིབས་སྟོང་དང་ལྡན་པ། དུང་དཀར་གཡས་འཁྱིལ་ལ་སོགས་པའི་གི་མཆོད་པ་སྣ་ཚོགས་པ་ཅིག་ཕུལ་ཞིནམ་ལས་འཇིག་རྟེན་འཛམ་བུ་གླིང་འདི་ན་སྙིགས་མ་ལྔ་བདོའི་སེམས་ཅན་འདི་ཚུ་མགུ་འཐོམས་ཏེ་གི་སྡོད་ནུག། དེ་ཚུ་གི་མཐའ་དོན་ལུ་དགོངས་ཞིནམ་ལས་དམ་པའི་ཆོས་ཀྱི་སྒྲོན་མེ་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་བཀའ་དྲིན་བསྐྱངས་གནང་ཟེར་ཁོང་ཚུ་གིས་གསོལ་བ་བཏབ། དེ་ལས་བརྟེན་ཏེ་གི་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཡང་དེ་ལས་ཟླ་བ་དྲུག་པའི་གི་ཚེས་4་ལུ་ཏེ་བདེན་བཞི་གི་ཆོས་འཁོར་ལ་སོགས་པའི་འགོ་བཙུགས་ནས་ཏེ་ད་ཆོས་ཀྱི་འཁོར་ལོ་རིམ་དང་རིམ་པ་ལེ་ཤ་ཅིག་བསྐོར་གནང་གནངམ་མས། ཨ་ནི་བཟུམ་སྦེ་ཏེ་ང་བཅས་ར་གིས་ཡང་ད་དུས་གསུམ་གྱི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་སྐུ་ཚབ་དྲིན་ཅན་རྩ་བའི་བླ་མ་ཐེག་ཆེན་དགེ་བའི་བཤེས་གཉེན་མཁན་པོ་དང་སློབ་དཔོན་ཨ་ནི་དེ་ཚུ་ལུ་ཡང་ད་དམ་པའི་ཆོས་ཀྱི་འཁོར་ལོ་མ་བསྐོར་བར་བཞུགས་པའི་གི་སྐབས་སུ་ད་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་བཀའ་དྲིན་བསྐྱངས་གནང་ཟེར་རང་གིས་ཏེ་ད་གསོལ་བ་བཏབ་ཞིནམ་ལས་དམ་པའི་ཆོས་ཀྱི་འཁོར་ལོ་བསྐོར་དུ་བཅུག་དགོ། འདི་གིས་མ་ཚད་པར་རང་འབྱོར་པ་དང་ཅན་སྦྱིན་བདག་ཨིན་པ་ཅིན་ཏེ་ད་རང་གི་འབྱོར་པ་ཕུན་སུམ་ཚོགས་པ་གི་ཞབས་ཏོག་ཞུ་ཞིནམ་ལས་དམ་པའི་ཆོས་ཀྱི་འཁོར་ལོ་བསྐོར་ནི་གི་དོན་ལུ་ཏེ་རང་གི་ག་ཅི་སྨོ་ཡོ་བྱད་ཕུན་སུམ་ཚོགས་པ་གི་ཏེ་ཞབས་ཏོག་ཞུ་ཞིནམ་ལས་ཏེ་དམ་པའི་གི་ཆོས་འདི་ཚུ་དེ་སྦེ་གནང་དུ་བཅུག་དགོ། དཔེར་ན་ང་བཅས་འབྲུག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ལ་སོགས་པ་ལུ་ཏེ་ནམ་རྒྱུན་དུ་སྦྱིན་བདག་སྦོམ་འདི་ཚུ་གིས་སྦྱིན་བདག་འབད་ཞིནམ་ལས་དམ་པའི་གི་ཆོས་གནང་བཅུག་མི་དགོ་ཤིག་ཨ་ནི་བཟུམ་སྦེ་ཨིན། ད་ཨ་ནི་བཟུམ་སྦེ་འབད་ནི་འདི་དམ་པའི་ཆོས་ཀྱི་འཁོར་ལོ་བསྐོར་བའི་གི་ཡན་ལག་འདི་ཨིན་ཟེར་ཞུ་ནི། ད་ཨ་ནེམ་ཅིག་གིས་ཡན་ལག་དྲུག་པ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་གི་ཡན་ལག་འདི་ཏེ་ཞུ་ཚརཝ་ཨིན་ཟེར་ཞུ་ནི་ལགས། འོང་ཡ་ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་དེ་ནངས་པ་མ་རིམ་པ་བཞིན་དུ་ཕུལ་འོང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག །འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། ལགས་སོ་བཀའ་དྲིན་ཆེ།